དུས་གསུམ་སངས་རྒྱས་ཐམས་ཅད་ཀྱི་ངོ་བོ། རིགས་དང་དཀྱིལ་འཁོར་རྒྱ་མཚོའི་ཁྱབ་བདག་བཀའ་དྲིན་མཚུངས་པ་མེད་པ་རྗེ་བཙུན་དཔལ་མགོན་བླ་མ་དམ་པའི་ཞབས་ལ། སྒོ་གསུམ་གུས་པ་ཆེན་པོའི་སྒོ་ནས་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་པར་མཛད་དུ་གསོལ། ནཱ་ལེནྡྲ་རུ་ཐུགས་དམ་མཛད། བསྟན་བཅོས་རྩོམ་ཞིང་མཁའ་ལ་གཤེགས། ཞི་བ་ལྷ་ཞེས་བྱ་བ་ཡི། བླ་མ་དེ་ལ་ཕྱག་འཚལ་ལོ། ད་ནཱ་ལས་མར་དེ་རིམ་པ་བཞིན་དུ་སྦེ་ཏེ་ང་གིས་ཏེ་ཞུ་ནི། ད་ཁ་ཙ་ཁ་ཉིནམ་ཡིད་རང་གི་སེམས་ཟེར་མི་འདི་ཏེ་ལུས་ཅན་གཟུགས་མེད་ནི་འདི་གིས་ད་ག་གིས་ར་འབད་རུང་ག་ཏེ་འབད་རུང་ཏེ་བཅོམ་མི་ཚུགས་ཟེར། ལུས་འདི་ཡིད་འདི་ཏེ་གཟུགས་ལུས་ཅན་མེན་པས། ད་སྡུག་བསྔལ་གྱི་གནས་པ་གནས་མི་ཚུགས་ཟེརཝ་ད་ཏེ་དེ་འབདཝ་ད་ཏེ་གཞན་ད་བརྙས་པ་དང་ཚིག་རྩུབ་ལ་སོགས་པ་གིས་རང་གི་ཏེ་ལུས་ལུ་གནས་པ་གནས་ཚུགས་ག་ཟེར་བ་ཅིན་འདི་ཚུ་གིས་གནས་མི་ཚུགས་པ་སྦེ་སྟོནམ་མས། ད་ནཱ་ལས་མར་རང་གི་རྣམ་རྟོག་ཅིག་གིས་སྦེ་ལུས་ལུ་མངོན་པར་ཞེན་ཏེ་སྦེ་ལུས་ལུ་རང་གིས་ཆགས་པ་སྐྱེས་ཏེ་སྦེ་ཡོད་ནི་འདི་གིས་ལུས་འདི་སྡུག་བསྔལ་གྱི་གནས་ཏེ་སྦེ་ཏེ་ལུས་འདི་ལུ་སྡུག་བསྔལ་གྱི་གནས་པ་གིས་ཏེ་འཕྲོག་པར་བྱེད། ལུས་ལུ་སྡུག་བསྔལ་གྱིས་གནས་པར་བྱེད་ཟེར་བ་ཅིན་ལུས་ལུ་གནས་པར་མི་བྱེད་པ་ཡང་ཡོད་ཟེར་མས། ཏེ་དཔེ་འབད་བ་ཅིན་བརྙས་དང་ཚིག་རྩུབ་སྨྲ་བ་དང་། མི་སྙན་པ་ཡི་ཚིག་འདི་ནི། ལུས་ལ་གནས་པར་མི་འགྱུར་ན། སེམས་ཀྱིས་ཅི་ཕྱིར་རབ་ཏུ་ཁྲོ་ཟེར་གསུངས་མས། ད་བརྙས་པ་དང་ཟེར་བ་ཅིན་ད་རང་ལུ་བརྙས་བཅོས་འབད་མི་མེ་མེ་བཅུག་སྟེ་འབད་མི་སྦེ་གཅིག། ཚིག་རྩུབ་ཟེར་བ་ཅིན་རང་ལུ་ཏེ་སེམས་ཁ་ལུ་མ་ཚུད་པའི་གི་ཚིག་རྩུབ་དྲགས་ཏེ་སླབ་མི་འདི། ཨ་ནི་ཚིག་རྩུབ་སྨྲ་བ་ཏེ་གདོང་ཁ་ཏེ་མི་སྙན་པའི་ཚིག་ཟེར་བ་ཏེ་རྒྱབ་ཁ་ལས་ཁ་བཏང་ནི་ལ་སོགས་པ་སླབ་མི་འདི་གིས་ཟེར་མས། ད་བརྙས་བཅོས་འབད་རུང་འབད་ཚིག་རྩུབ་སྨྲ་རུང་སྨྲ་མི་སྙན་པ་རྒྱབ་ལས་ཚིག་མི་སྙན་པ་སླབ་རུང་སླབ་ཟེར་མས། ལུས་ལ་གནས་པར་མི་འགྱུར་ན་ཟེར་མས། རང་གི་ལུས་འདི་ལུ་གནས་མི་ཚུགས་ཟེར་མས། ཏེ་མ་པ་ལས་ར་གནས་པ་སྐྱེ་མི་ཚུགས། གནས་པ་སྐྱེ་མི་ཚུགསཔ་འདྲཝ་ཅིག་འབད་བ་ཅིན་སེམས་ཁྱོད་ཟེར་མས། སེམས་འདི་ལུ་སླབ་མས། རང་གི་སེམས་འདི་ལུ། སེམས་ཁྱོད་ག་ཅི་སྦེ་རབ་ཏུ་ཁྲོ་སྨོ་ཟེར་མས། ག་ཅི་ཙིགཔ་ཟཝ་སྨོ། རོགས་ཀྱིས་ཁྱོད་ལུ་ག་ཅི་བཟུམ་ཅིག་སྐྱོན་བཏགས་ཏེ་སྦེ་ཁྱོད་ག་ཅི་བཟུམ་ཅིག་ཨིན་མས་ཟེར་སླབ་རུང་སླབ། ཁྱོད་ལུ་ནི་འདི་མ་པ་ལས་ར་གནས་མི་ཚུགས་ཟེར་མས། ཏེ་དེ་གིས་ལུས་ལུ་མ་པ་ལས་གནས་པ་མི་འབྱུང་ཟེར་གསུངས་མས། ད་གཞན་དག་བདག་ལ་མི་དགའ་བ། དེ་ནི་ཚེ་འདིར་གཞན་ཚེ་གཞན་ལ། བདག་ལ་ཟ་བར་མི་བྱེད་ན། དེ་ནི་ཅི་ཕྱིར་བདེ་མི་བདེ་ཟེར་མས། ད་ཁྲོ་བ་དང་འབྲེལ་བའི་གི་གང་ཟག་དེ་རང་གི་ཏེ་སེམས་ཁོང་ཁྲོ་བ་མི་རིགས་པ་སྟོན་པས། ད་གཞན་དག་བདག་ལ་མི་དགའ་འམ་ཟེར་མས། ཏེ་རོགས་ཀྱིས་རང་ལུ་མ་དགའ་བ་ཙམ་ཅིག་གིས་ཟེར་མས། ད་ཁོ་ཨ་ནི་སྦེ་ཨིན་པས་ཨ་ནི་སྦེ་ཨིན་པས་ཟེར་རང་ལུ་མ་དགའ་བ་ཙམ་གྱིས་ཟེར་མས། མ་དགའ་བ་དེ་གཞན་གྱིས་གཞན་དག་བདག་ལ་མི་དགའ་བ་ཟེར་མས། གཞན་དག་གིས་རང་ལུ་མ་དགའ་བ་ཡར་སོངམ་འདྲཝ་ཅིག་སྦེ། མ་དགའ་བ་འབད་མི་འདི་གིས་འདི་ཚེ་འདི་ལུ་ར་ཨིན་རུང་འདྲ་ཚེ་ཕྱི་མ་ཨིན་རུང་འདྲ་ཟེར་མས། ཚེ་འདི་ཕྱི་གཉིས་ཀ་ལུ་རང་ལུ་ཟ་བར་མི་བྱེད་ཟེར་མས། ཟ་མི་བཏང་འོང་ཟེར་མས། ང་བཅས་ར་སྦེ། ཏེ་ཟ་མི་ཟ་ཟེར་རུང་ཏེ་ག་ཅི་སླབ་ནི་ད་གནོད་པ་མི་འོང་ཟེར་མས། ཏེ་ཁོང་མ་དགའ་བ་ཙམ་གྱིས་རང་ལུ་གནོད་པ་ག་ཅི་བསྐྱལ་མི་ཚུགས་ཟེར་མས། ཟ་བར་མི་བྱེད། ད་ནི་ཅི་ཕྱིར་བདེ་མི་བདེ་ཟེར་མས། རང་ག་ཅི་སྦེ་ཨ་ནི་སྦེ་མ་སྒོམ་སྨོ་ཟེར་མས། ཏེ་རང་བཟོད་པ་སྒོམ་དགོ། ཁོ་འདི་ཁོ་གིས་དེ་སྦེ་མ་དགའ་བ་ཙམ་གྱིས་རང་ལུ་ཏེ་གནོད་པ་འདི་ཚེ་འདི་ཕྱི་གཉིས་ཀ་ལུ་གནོད་པ་འདི་མེད། ཏེ་འདི་ག་ཅི་སྦེ་མི་བདེ་ནི་ཟེར་མས། འདི་ཁྱོད་བཟོད་པ་སྒོམ་པར་རིགས་སོ་ཟེར་བའི་གི་དོན་དག་ཨིན་མས། བཟོད་པ་སྒོམ་དགོ་ཟེར། གཉིས་པའི་བར་ཆད་བྱེད་པའི་ཕྱིར། གལ་ཏེ་དེ་དག་མི་འདོད་ན་ཟེར་མས། ཏེ་ད་ཁོ་གིས་ཏེ་ད་རང་ལུ་མ་དགའ་བ་ཙམ་གྱིས་ཏེ་འབད་ནི་འདི་ཚེ་འདི་ཕྱི་གཉིས་ཀ་འབད་མི་ཚུགས་པས། དེ་འབདཝ་ད་ང་ལུ་ཐོབ་ནི་བཅའ་ནི་ཅིག་ཡོད་པ་ཅིན་ཁོ་གིས་མེདཔ་བཏང་ནི་མས་ཟེར་མས། རྙེད་པ་འདི་གིས་ཏེ་ང་ལུ་རྙེད་པ་ཐོབ་ནི་ད་ང་ལུ་རྒྱུ་ནོར་ཐོབ་ནི་འབད་ལུ་ཁོ་གིས་བར་ཆད་རྐྱབ་མས། དེ་སྦེ་འབད་ནི་འདི་ང་མ་དགའ་ཡི་ཟེར་བ་ཅིན་རྙེད་པའི་བར་ཆད་བྱེད་པའི་ཕྱིར། གལ་ཏེ་འདི་དག་མི་འདོད་ན། ང་རྙེད་པ་ལུ་བར་ཆད་བྱེད་པའི་བྱེད་པ་བྱེད་ནི་འདི་གིས་ཏེ་ང་ལུ་འདི་ལུ་བར་ཆད་རྐྱབ་ནི་འདི་གིས་ཏེ་རྙེད་པ་ཨིན་རུང་འདྲ། དེ་ལས་ཡར་གོང་ལུ་བསྟན་པའི་གི་བརྙས་བཅོས་ཚིག་རྩུབ་ཏེ་མི་སྙན་པར་སྨྲ་བ་ལ་སོགས་པ་ཐམས་ཅད་ཀྱིས་ང་ལུ་ཐོབ་ནི་བཅའ་ནི་འདི་ང་ལུ་གཞན་རྙེད་པ་དང་བཀུར་སྟི་ཐོབ་ནི། རོགས་ཀྱི་གུས་ཞབས་ཐོབ་ནི། རོགས་ཀྱི་བརྩི་བཀུར་ཐོབ་ནི། རོགས་ལས་ང་ནོར་ཐོབ་ནི། འདི་ཐོབ་ནི་འབད་བ་ལུ་ཁོ་གིས་འདི་བར་ཆད་རྐྱབ་པས། ཏེ་ང་འདི་གིས་མ་ཐོབ་པ་ཨིན་ཟེར་ཏེ་སླབ་པ་ཅིན་ཟེར་མས། ད་ནི་རྙེད་པ་འདིར་འདོར་གྱི། སྡིག་པ་བཞི་ནི་བརྟན་པར་གནས་ཟེར་མས། ཏེ་ད་ང་གིས་རང་གི་དོན་ལུ་གང་གི་དོན་ལུ་ཟེར་མས། ཁྲོ་བ་སྒོམ་པའི་ཁྲོ་བ་སྒོམ་པ་ཉིད་ཀྱིས་ཁྲོ་བ་སྒོམ་མི་གི་ད་ཁྲོ་བ་ཁོང་ཁྲོ་མི་གི་ང་གིས་ཟེར་མས། རྙེད་པ་འདིར་འདོར་གྱི་ཟེར་མི་རྒྱུ་ནོར་ལོངས་སྤྱོད་ཐམས་ཅད་ག་ཅི་ར་ཐོབ་རུང་འདྲ་ཡི་ཟེར་མི་དེ། རྒྱུ་ནོར་ལོངས་སྤྱོད་ག་ཅི་ར་ཐོབ་རུང་ཚེ་ད་རེས་ར་བཀོ་བཞག་དགོ་ཟེར་མི། ཨིན་ཅི་མིན་ཅི་འདི་བཀོ་བཞག་དགོ་ཟེར་མི། ཏེ་ང་བཅས་ར་འཇིག་རྟེན་ཕ་རོལ་ཚེ་ཕྱི་མ་ལུ་འབག་ནི་མེད་ཟེར་མི་དེ་འདི། ཁྱོད་ཀྱིས་མ་ཐོབ་རུང་མ་ཐོབ་གེ་ཟེར་གསུངས་མི་གི་དོན་ཨིན་པས། མ་ཐོབ་རུང་མ་ཐོབ་གེ། རྙེད་པ་ཟེར་མི་འདི་རྒྱུ་ནོར་ལོངས་སྤྱོད་ཐོབ་ནི་ཟེར་མི་འདི་ཚེ་ད་རེས་ར་བཀོ་བཞག་འོང་ཟེར་མི། སྡིག་པ་དག་ནི་བརྟན་པར་གནས་ཟེར་མི། རང་གིས་བསགས་པའི་གི་ཁྲོ་བའི་གི་སྡིག་པ་ཁོང་ཁྲོ་བའི་སྡིག་པ་འདི་རང་གི་སེམས་ཀྱི་བག་ཆགས་ཀྱི་ཐོག་ལུ་བརྟན་ཏོག་ཏོ་སྦེ་སྡོད་འོང་ཟེར་མི། སྡིག་པ་དེ་ལས་བརྟེན་ཏེ་རང་ལུ་གནམ་མེད་ས་མེད་ཀྱི་སྡུག་བསྔལ་འབྱུང་། བཟོད་པ་སྒོམ་པ་ཅིན་རང་ལུ་ཏེ་བདེ་བ་འབྱུང་ཟེར་མི། དེ་སྦེ་འབད་ནི་དེ་གིས་ཁྱོད་རྙེད་པ་དང་བཀུར་སྟི་རང་ལུ་ཐོབ་ནི་རྐྱབ་ནི་མེདཔ་བཏངམ་མས་ཟེར་མི་མནོ་བསམ་མ་བཏང་། ཁྱོད་ཐོབ་ནི་རྐྱབ་ནི་འདི་རྙེད་པ་དང་བཀུར་སྟི་ཟེར་མི་འདི་ཚེ་ད་རེས་ར་འདི་མེདཔ་བཏང་ནི་ཅིག་ཨིན། ད་རང་གི་སྡིག་པ་འདི་ནི་ཨིན་ཅི་མིན་ཅི་རང་དང་གཅིག་ཁར་འོང་ནི་ཅིག་ཨིན་ཟེར་མི་ཨ་ནི་མནོ་བསམ་བཏང་དགོ་ཟེར་གསུངས་མས། ད་ནི་འདི་ནི་ཤིའང་སླའི། ལོ་ཚོད་ཡུན་རིང་གསོན་མི་རུང་། དེ་ལྟར་ཡུན་རིང་གནས་གྱུར་ཀྱང་། འཆི་བའི་སྡུག་བསྔལ་དེ་ཉིད་ཡིན་ཟེར་གསུངས་མས། ད་ནི་འདི་ནི་ཤིའང་སླ་ཡི་ཟེར་མི་དེ། རང་ད་རེས་ད་ལྟོ་ར་ཤི་སོ་སོ་ཅི་རུང་དྲག་པས་ཟེར་མི་དེ། ཤིའང་སླ་ཡི་ཟེར་མི་དེ། ཤི་སོ་སོ་ཅི་རུང་དྲག་དེ་དྲག་པས་ཟེར་མི་དེ། ག་ཅི་སྦེ་ཟེར་བ་ཅིན་ལོག་པའི་འཚོ་བ་རང་ལུ་ཐོབ་ནི་རྐྱབ་ནི་གི་མནོ་བསམ་བཏང་མགུ་སྐོར་རྐྱབ་སྟེ་སྦེ་རོགས་ཀྱི་ཅ་ལ་ཚུ་གི་རྒྱུ་ཅ་ལ་ལེན་ནི། ཏེ་དེ་བཟུམ་སྦེ་རང་གི་ཏེ་བླམ་ཆོསཔ་བཟུམ་ཅིག་འབད་བ་ཅིན་རང་གི་ཏེ་ད་ཡོན་ཏན་མེད་པ་ལུ་ཡོད། རང་ལུ་རྐྱེན་ཡོད་པ་ལུ་མེད་ཟེར་སླབ་སྟེ་ཕར་ཚུལ་འཆལ་སྦེ། ད་ཨ་ནི་ཚུལ་འཆལ་སྦེ་ཏེ་ལོག་པའི་འཚོ་བ་སྒྲུབ་པ་ཅིན་ལོག་པའི་འཚོ་བ་སྒྲུབ་པ་དེ་ད་ལྟོ་ར་ཤི་སོ་སོ་ཅི་རུང་དྲག་ཟེར་གསུངས་མས། ཤི་སོ་བ་ཅིན་རང་གི་དེ་ཚེ་ལོ་ཚོད་ལུ་བརྟེན་ཏེ་རང་གི་ལུ་ཏེ་དེ་ཚེ་གི་ཉེས་པ་མི་འཁྲི་ཟེར་མི་དེ། ལོག་པའི་འཚོ་བ་དེ་གིས་ཡུན་རིང་དུ་གསོན་པ་དེ་དེ་ལྟར་ཡུན་རིང་གནས་གྱུར་ཀྱང་། འཆི་བའི་སྡུག་བསྔལ་དེ་ཉིད་ཡིན་ཟེར་མི། ཡུན་རིང་སྦེ་སྡོད་རུང་མ་སྡོད་རུང་ནམ་ཅིག་གི་ཚེ་འཆི་བའི་སྡུག་བསྔལ་འདི་ཡོད་ར་ཡོད་ཟེར་མི་དེ། རང་ལུ་ཡུན་རིང་པོ་སྦེ་གནས་ས་ཅི་རུང་མཐར་ཐུག་ཏེ་རང་ག་ར་བཀོ་བཞག་སྟེ་སྦེ་འཆི་བའི་སྡུག་བསྔལ་འདི་ཨིན་ཅི་མིན་ཅི་འཆི་བའི་སྡུག་བསྔལ་ལས་མ་འདས་པ་ཨིན། འཆི་བའི་སྡུག་བསྔལ་དེ་ཉིད་འདི་ཨིན་ཅི་མིན་ཅི་ང་བཅས་ར་གིས་ཐོབ་ཨིན་ཟེར་མི། དེ་བ་འདི་ད་ལྟོ་ར་བཀོ་བཞག་པ་ཅིན་རང་ལུ་ལོག་པའི་འཚོ་བ་གིས་མི་གོས་པས་ཟེར་མི། ཁྱོད་མགུ་སྐོར་རྐྱབ་ནི་ད་དོན་དུ་སྡིག་པ་གིས་མི་གོས་པ། ཏེ་རང་གི་སྡིག་པ་ར་འབད་སྡོད་པ་ཅིན་དོན་དག་ག་ནི་ཡང་མིན་འདུག། ཚེ་ད་རེས་ག་དེམ་ཅིག་ཚེ་རིང་ས་ཅི་རུང་དོན་དག་མིན་འདུག། དེ་བ་འདི་ད་ལྟོ་ར་ཤི་སོ་སོ་ཅི་རུང་དྲག་པས་ཟེར་མི། ལོག་པའི་འཚོ་བ་དེ་གིས་ང་ཡུན་རིང་དུ་གསོན་པ་སྦེ་སྡོད་མི་རུང་ཟེར་མི། ཏེ་ད་ལྟ་ཡུན་རིང་གནས་གྱུར་ཀྱང་། ད་ལྟོ་ག་དེམ་ཅིག་སྦེ་ཡུན་རིང་སྦེ་གནས་ས་ཅི་རུང་ཏེ་འཆི་བའི་སྡུག་བསྔལ་འདི་མ་པ་ལས་ག་ར་ལུ་ཡོད། འཆི་བའི་སྡུག་བསྔལ་ག་དེམ་ཅིག་ཐམས་ཅད་ཕར་ཆ་མཉམ་ར་བཀོ་ཞིནམ་ལས་ཨིན་ཅི་མིན་ཅི་ཏེ་འཆི་བའི་སྡུག་བསྔལ་འདི་མྱོང་ར་མྱོང་དགོ་ཟེར་གསུངས་མས། ཏེ་དེ་བ་འདི་ད་ལྟོ་ཤི་སོཔ་དྲག་པས་ཟེར། ལོག་པའི་འཚོ་བ་མ་གོས་པའི་སྐབས་ལུ་ཤི་སོཔ་དྲག་པས་ཟེར་གསུངས་མས། རྨི་ལམ་ལོ་བརྒྱར་བདེ་མྱོང་ནས། སད་པར་འགྱུར་བ་གང་ཡིན་དང་། གཞན་ཞིག་ཡུད་ཙམ་བདེ་མྱོང་ནས། སད་པར་འགྱུར་བ་གང་ཡིན་པ། སད་པ་དེ་དག་གཉིས་ཀ་ལ་ཡང་། བདེ་བ་དག་ནི་ཕྱིར་མི་འོང་། ཚེ་རིང་ཚེ་ཐུང་གཉིས་ཀ་ལ་ཡང་། འཆི་བའི་དུས་ན་དེ་འདྲར་ཟད་ཟེར་མས། ད་དཔེ་ཅིག་བཞག་གེ་ཟེར་གསུངས་མས། རྙེད་པ་དང་བཀུར་སྟི་གི་དཔེ་ཅིག་བཞག་གེ་ཟེར་མས། རྨི་ལམ་ལོ་བརྒྱར་བདེ་མྱོང་ནས་ཟེར་མས། རྨི་ལམ་ནང་ལུ་རྨི་ལམ་ཅིག་མཐོང་སྟེ་སྦེ་ཏེ་ཕྱི་རུ་གཉིད་ལམ་ནང་ལུ་ལོ་བརྒྱ་ཅིག་རྒྱལ་པོའི་རྒྱལ་སྲིད་ལུ་དབང་བསྒྱུར་ཏེ་སྦེ་རྒྱལཔོ་འབད་དེ་སྦེ་ཏེ་རང་ལུ་བདེ་བ་མྱོང་། རྒྱལ་པོའི་རྒྱལ་སྲིད་བཟུམ་ཅིག་གི་བདེ་བ་བཟུམ་ཅིག་མྱོང་ཟེར་མས། ཏེ་ད་ལོ་བརྒྱ་ཅིག་ཨིན་མས། གཉིད་ལམ་ཚར་གཅིག་ནང་ལུ་ཏེ་ཕྱི་རུ་གཅིག་ནང་ལུ་ལོ་བརྒྱ་ཅིག་སྡོད་པའི་གི་མནོ་བསམ་བཏང་ཟེར་མས། སད་པར་འགྱུར་བའང་ལོག་སྟེ་གཉིད་དེ་སད་དོ་བཟུམ་ཅིག་དང་ད་དེ་གིས་གཅིག་སྦེ་བཞག་ཟེར་གསུངས་མས། གཞན་ཞིག་ཡུད་ཙམ་བདེ་མྱོང་ནས། སད་པར་འགྱུར་བ་གང་ཡིན་པ། གཞན་ཅིག་གིས་ཡུད་ཐེངས་ཅིག་གཉིད་ལམ་ཅིག་མཐོང་སྦེ་ད་གཉིད་སད་མི་དེ་གཉིད་ཟེར་མི་དེ། ད་ཨ་ནི་གཉིད་དེ་གཉིད་ལམ་ནང་ལུ་ལོ་བརྒྱ་ཅིག་སྦེ་ཏེ་རྒྱལ་པོའི་རྒྱལ་སྲིད་ཏེ་རྒྱལ་སྲིད་ལུ་དབང་བསྒྱུར་ཏེ་སྦེ་ད་ལོག་སྟེ་གཉིད་ཚོར་མི་དེ་དང་ལོག་སྟེ་བདེ་བ་ཡུད་ཐེངས་ཅིག་མྱོང་སྟེ་སྦེ་ལོག་སྟེ་གཉིད་ཚོར་མི་གཉིད་དེ་སད་པ་དེ་དག་གཉིས་ཀ་ལ་ཡང་བདེ་བ་དེ་ནི་ཕྱིར་འོང་མེད་ཟེར། སད་པ་ཨ་ནི་གི་ཡུན་རིང་ཐུང་ཅིག་གིས་མ་གཏོགས་ཨ་ནི་གཉིད་སད་མི་གཉིད་ལུ་ཏེ་བདེ་བ་གི་ཏེ་ལོག་སྟེ་འོང་མི་བཏུབ་ཟེར་མས། རྒྱལ་པོའི་རྒྱལ་སྲིད་ལོ་བརྒྱ་ཅིག་གཉིད་ལམ་ནང་མྱོང་མི་འདི་དང་ཡུད་ཐེངས་ཅིག་བདེ་བ་མྱོང་མི་གཉིས་ཆ་ར་འབད་རུང་གཉིས་ཆ་ར་བདེ་བ་འདི་ལོག་འོང་མི་འོང་ཟེར་མས། བདེ་བ་འདི་ནི་ཕྱིར་མི་འོང་ཟེར་མས། ལོག་སྟེ་མི་འོང་ཟེར་གསུངས་མས། ང་བཅས་ར་ཚེ་རིང་ཚེ་ཐུང་གཉིས་ཀ་ཡང་། འཆི་བའི་དུས་ན་དེ་འདྲར་ཟད་ཟེར་མས། ཚེ་རིངམོ་སྦེ་ཐུང་ཀུ་སྦེ་སྡོད་ས་ཅི་རུང་ཨའོ་ཚེ་རིངམོ་སྦེ་སྡོད་དགོ་ཟེར་སླབ་མ་གཏོགས་ནམ་ཅིག་གི་ཚེ་ཅིག་ར་ཤི་དགོ་ཟེར་མས། ཏེ་ ཏེ་སྡོད་ནི་འདི་སྡོད་ནི་ཡོད་ར་མེད་ཟེར་མས། ནམ་ཅིག་གི་ཚེ་ཤི་ར་ཤི་དགོ་ཟེར་མས། ཨ་ནི་འབདཝ་ད་ཚེ་རིངམོ་སྦེ་སྡོད་མི་དང་ཚེ་ཐུང་མི་གཉིས་ཀ་ལུ་ལུ་འཆི་བའི་དུས་འདི་ཨ་ནི་བཟུམ་ཅིག་གཉིད་ལམ་ནང་ཨ་ནི་བཟུམ་ཅིག་ག་ཟེར་བ་ཅིན་གཉིད་ལམ་ནང་ལུ་ལོ་བརྒྱ་ར་བདེ་བ་མྱོང་མི་ཅིག་དང་གཉིད་ལམ་ནང་དུ་ཡུད་ཐེངས་ཅིག་བདེ་བ་མྱོང་དོ་བཟུམ་སྦེ་གི་ཨ་ནི་གཉིས་བཟུམ་སྦེ་ཏེ་ཚེ་རིང་ཐུང་གཉིས་ལུ་ཡང་ཚེ་རིངམོ་ལུ་ལེ་ཤ་སྡོད་མི་ཅིག་དང་ཚེ་ཐུང་ངུ་སྦེ་ཏེ་ཨ་ཙི་ཏེ་ཚེ་ཐུང་སུ་ཅིག་སྦེ་མ་སྡོད་མི་གཉིས་ལུ་དཔེ་ཨ་ནི་བཟུམ་ཅིག་ཨིན་ཟེར་མས། མཐར་ཐུག་ནི་ཤི་བའི་སྡུག་བསྔལ་འདི་ཏེ་ང་བཅས་ར་མྱོང་ར་མྱོང་དགོ་གསུངས་པའི་གི་དོན་ཨིན་པས། རྙེད་པ་མང་པོ་ཐོབ་གྱུར་ཅིང་། ཡུན་རིང་བདེ་སོགས་དེ་བྱས་ཀྱང་། ཆོམ་པོས་འཕྲོག་པ་ཇི་བཞིན་དུ། འབྲས་མེད་ལག་པ་སྟོང་པར་འགྲོ་ཟེར་མི་དེ། རྙེད་པ་ལུ་ང་བཅས་ར་རྒྱུ་ནོར་ལོངས་སྤྱོད་འདི་ལུ་ཏེ་ཆགས་ནི་མི་འོང་ཟེར་བའི་གི་དོན་དག་དེ་གསུངས་མས། རྙེད་པ་མང་པོ་རྙེད་ཐོབ་གྱུར་ཏེ་ཟེར་མི་རྙེད་པ་ད་གནམ་མེད་ས་མེད་ཀྱི་རྒྱུ་ནོར་ལོངས་སྤྱོད་གནམ་ཐེལ་བུ་ཡི་གི་ནོར་དང་འདྲ་འདྲ་སྦེ་ཐོབ་སྟེ་ར་འབད་རུང་འདྲ་ཟེར་མི་དེ། རྙེད་པ་མང་པོ་ཐོབ་གྱུར་ཏེ་ཟེར་མི། ཡུན་རིང་བདེ་སོགས་དེ་སྤྱད་ནས་ཟེར་མི་ཡུན་རིངམོ་སྦེ་བར་དུ་བདེ་བ་སྤྱད་དེ་ཏེ་རང་སྐྱེས་ནས་མ་ཤི་བར་དུ་ལོ་80 90 100 སྦེ་ཏེ་ལོངས་སྤྱོད་དེ་ར་འབད་རུང་འདྲ་ཟེར་མི་དེ། ནམ་ཅིག་ལོངས་སྤྱོད་ག་དེམ་ཅིག་ལོངས་སྤྱོད་ས་ཅི་རུང་ཆོམ་པོས་འཕྲོག་པ་དེ་བཞིན་དུ་ཟེར་མི་ང་བཅས་ར་འབད་བ་ཅིན་མི་ཆོམ་པོ་ཨརཝ་གིས་ཏེ་དེ་ར་ནངས་པ་འབད་བ་ཅིན་ཏེ་ག་ཅི་སླབ་ནི་ད་དེ་གནམ་མེད་ས་མེད་མི་བཀྲ་མ་ཤིས་གུན་ཌ་བཟུམ་ཅིག་གིས་འཕྱོག་སྟེ་འབག་ཆི་བཟུམ་སྦེ། ཏེ་རང་ནམ་ཅིག་གི་ཚེ་འབྲས་མེད་པའི་སྒྱེ་མོ་སྦེ་འགྱོ་དགོ་ཟེར་མས། རང་འགྱོ་བའི་སྒང་ལས་སྒྱེ་མེད་པའི་ལག་པ་སྟོང་པ་སྦེ་ལག་པ་ལུ་ཁབ་ཅིག་སྐྱི་ཅིག་ཡང་འབག་ནི་མེད་པར་ག་དེམ་ཅིག་གི་ས་ག་དེམ་ཅིག་གི་ཁྱིམ་ཡོད་རུང་ཡོད། ག་དེམ་ཅིག་གི་ད་རྒྱུ་ནོར་ལོངས་སྤྱོད་ཡོད་རུང་ཡོད་ཟེར་མི་དེ། ཁམས་གསུམ་དབང་དུ་འདུས་པའི་གི་རྒྱུ་ནོར་ལོངས་སྤྱོད་གནམ་ཐེལ་བུ་ཡི་རྒྱུ་ནོར་ལོངས་སྤྱོད་ཡོད་དེ་ར་འབད་རུང་ནམ་ཅིག་འཆི་བའི་ཚེ་ཅིག་ལགཔ་སྟོང་སྦེ་འགྱོ་དགོ། རང་སྒྱེ་མོ་སྦེ་འགྱོ་དགོ་ཟེར་གསུངས་མས། འབྲས་མེད་ལག་པར་སྟོང་པར་འགྲོ་ཟེར། གལ་ཏེ་རྙེད་པས་གསོན་གྱུར་ན། དེ་ཚེ་བསོད་ནམས་བྱ་ཞེ་ན་ཟེར་མི་ད། གལ་ཏེ་རྙེད་པ་འདི་གིས་རང་ལུ་རྒྱུ་ནོར་ལོངས་སྤྱོད་ཐོབ་སྟེ་སྦེ་དེ་གིས་རྙེད་པ་རྒྱུ་ནོར་ལོངས་སྤྱོད་འདི་གིས་རང་གསོན་པོ་སྦེ་སྡོད་ནི་ཟེར་བ་ཅིན་དེ་ཚེ་བསོད་ནམས་བྱ་ཞེ་ན་སྡིག་པ་ཟད་དེ་སྡིག་པ་སྤངས་ཏེ་ཏེ་བསོད་ནམས་ཐོབ་པའི་གི་དོན་ལུ་ང་འབད་ནི་མས་ཟེར་ཏེ་སླབ་པ་ཅིན་ཟེར་མས། རྙེད་པའི་དོན་དུ་ཁྲོས་གྱུར་ན། བསོད་ནམས་ཟད་དེ་མི་འགྱུར་རམ་ཟེར་མས། རྙེད་པ་རྒྱུ་ནོར་ལོངས་སྤྱོད་ཐོབ་ནི་གི་དོན་ལུ་རང་ཙིགཔ་ཟ་སྦེ་འབད་བ་ཅིན་སྡིག་པ་དགེ་བ་མེན་པར་ཁྱོད་ཀྱི་བསོད་ནམས་འདི་ཏེ་སྡིག་པ་བསོད་ནམས་ཟད་དེ་སྦེ་སྡིག་པ་འགྱུར་ནི་ཨིན་མས་མེན་ན་ཟེར་མས། བསོད་ནམས་ཟད་སྡིག་མི་སྡིག་ཟད་སྡིག་མི་འགྱུར་རམ་ཟེར། བསོད་ནམས་ཟད་པ་དང་སྡིག་པ་མི་འགྱུར་རམ་ཟེར། གང་གི་དོན་དུ་བདག་གསོན་ན། དེ་ནི་གལ་ཏེ་ཉམས་གྱུར་ན་ཟེར་མས། གང་གི་དོན་དུ་བདག་གསོན་པོ་སྦེ་དཔེར་ན་རང་གི་རྙེད་པ་གི་དོན་ལུ། རྙེད་པ་གི་དོན་ལུ་རང་གསོན་པོ་སྦེ་སྡོད་པ་ཅིན་དེ་ནི་གལ་ཏེ་རང་ལུ་ཏེ་མ་ཁོང་ཁྲོ་ལ་སོགས་པ་རྒྱུད་ལུ་སྐྱེས་ཏེ་སྦེ་བསོད་ནམས་ཉམས་ཏེ་ཡར་སོངམ་འདྲཝ་ཅིག་འབད་བ་ཅིན་སྡིག་པ་རྐྱངམ་ཅིག་ཨིན་མས་ཟེར་མས། བྱས་པའི་གི་གསོན་པོ་དེ་ཀོ་ཅི་ཞིག་བྱ་ཟེར་མས། སྡིག་པ་རྐྱངམ་ཅིག་འབད་བའི་གི་ཟེར་མས། བྱས་པ་ཡིས་ཟེར་མས། སྡིག་པ་རྐྱངམ་ཅིག་འབད་བའི་གི་གསོན་པོ་ཨ་ནི་བཟུམ་ག་ཅི་འབད་ནི་ཟེར་མས། གསོན་པོ་སྦེ་སྡོད་རུང་མེད་རུང་མ་སྡོད་རུང་དོན་དག་མིན་འདུག། ཁྱོད་གསོན་པོ་སྦེ་སྡོད་པའི་སྐབས་ལུ་ཆ་མཉམ་ར་སྡུག་བསྔལ་ག་ཅི་ལོ་སྡིག་པ་ཏེ་བསོད་ནམས་ཟད་པའི་གི་ལཱ་ཙང་ཙང་ཨིན་པས། ཁྱོད་གསོན་པོ་བ་སྡོད་པ་འདི་མ་སྡོདཔ་དགའ་ཡི་ཟེར་གསུངས་དོ་བཟུམ་ཅིག་ཨིན་པས། ཨ་ནི་དེ་བཟུམ་སྦེ་གི་བསོད་ནམས་འདི་ག་ཅི་འབད་ནི་ཟེར། དེ་བཟུམ་སྦེ་གི་གསོན་པོ་འདི་ག་ཅི་འབད་ནི། དེ་བ་འདི་གསོན་པོ་སྦེ་མ་སྡོདཔ་དགའ་ཡི་ཟེར་གསུངས་མས།